ཧིང་གཏད་པའི་མི་ལུ་བརྟེན་ནི་དང་དུས་མ་བདེ་ཉེན་ཁ་ཐོན་པའི་སྐབས་བློ་གཏད་པའི་སྐྱབས་ལུ་ཞུ་ནི་དང་དུས་ནུབ་མོ་ལྷ་འདྲེ་ཆད་པའི་ཚེ་གུང་ཨོལ་ལྐོག་གཉིས་བཏབ་རྐྱབ་ནི་སྦེ་མི་རང་གི་སྐེད་པ་ཏག་ཏག་ཨིན་ཟེར་སླབ་ཅི། འདྲེ་གིམ་དེ་སྐེད་པ་ལས་འགྱིས་ཏེ་འབདཝ་ཅིག་ཁོ་གི་ལགཔ་གུ་བླུག་བྱིནམ་ད་དཔའ་རྟགས་ཕོག་པའི་ལགཔ་གུ་ལས་ཁྲག་ཐིགས་པ་ཅིག་ཡང་འཛག་འགྱོ་ས་མ་མཐོང་མས། དེ་ལས་ཨཔ་བསོད་པའི་ཧེང་སྐལ་འདྲོག་སྐད་ཤོར་ཏེ་ཡ་བླ་མ་མཁྱེན་ནོ། ནད་མེད་བྱང་ཆུབ་འགྲོ་མི་འགྲོ་ལས། ཁྱོད་མི་ར་ཨིན་ན། ཨིན་ཟེར་བ་ཅིན་གཟུགས་ཁ་ལས་ཁྲག་ཡང་ཐོན་ནི་མིན་འདུག། ང་གིས་བལྟ་བ་ཅིན་ཁྱོད་སྨིན་དྲུག་ལྷ་གི་འདྲེ་ཨིནམ་འདྲས་མེན་ན་ཟེར་སླབ་ད་ངག་སྐད་ཀྱི་ཐོག་ལས་ཨིན་ཨིན། ཁྱོད་ཀྱིས་ངོ་ཤེས་པས། ང་སྨིན་དྲུག་ལྷ་ལུ་སྡོདཔ་ཨིན་ཟེར་མི་དེ་གིས་སླབ་ནུག། དེ་ལས་ཨཔ་བསོད་པའི་གི་མནོ་བསམ་ལུ་འདྲེ་ཨིན་པ་ཅིན་མཚོན་ཆ་ལྕགས་ཀྱིས་ཁོ་ལུ་གནོད་མི་ཚུགས་ཟེར་གོ་ཡི། ད་དེ་སྦེ་མེན་པར་ཐབས་ཤེས་གཞན་སྟོན་དགོ་པས་ཟེར་མནོ་བསམ་བཏང་སྟེ་མཚོ་ཡི་མཐའ་མ་ལས་ཤིང་གི་ཁའུ་ཅིག་འཐུ་འཐུ་ཅིག་ཤུགས་ཡོད་ཚད་མེད་ཚད་བཏོན་ཏེ་འུར་སྒྲ་དང་བཅསཔ་སྦེ་བཱ་བཱ་ཟེར་འདྲེ་དེ་གུ་བླུག་བྱིནམ་ད་འདྲེ་དེ་ག་སོང་གོ་ས་མེད་པར་ཡལ་ཡར་སོ་ནུག། ཨཔ་བསོད་པའི་གིས་སྐྱ་གུ་ཤ་རྐྱབ་རུང་ཕྲང་མ་ཚུགས་པའི་སྐྱ་ཨོ་རུ་ཤི་ཤི་ཡང་ཡར་གནམ་ཁར་འཕགས་པའི་ཟེའུ་དེ་ཟིང་རྐངམ་སྦོམ་འཇིམ་ཐག་རྩ་ཁོག་ཁོག་འདི་ཡང་ས་ཁར་ཆག་མ་ཆག་ཅིག་སྦེ་རྔུལ་ནག་ཙར་ཙིར་བཏང་སྟེ་ཁོ་རའི་ཁྱིམ་འགྱིམ་སྟེ་མདའ་བཙུགས་ཏེ་འགྱོ་ད་ནུག། ཨཔ་བསོད་པའི་འདི་དོན་ཧིང་ཡར་འདྲིལ་མར་འདྲིལ་རྐྱབ་མནོ་བསམ་ག་བཏང་གོ་བཏང་མེད་པར་གདོང་ཡང་ཅིག་ཡོད་ཡོདཔ་སྦེ་ཁོ་རའི་ཁྱིམ་ནང་ལྷོདཔ་ཅིག་ཁྱིམ་ནང་ཡོད་པའི་མི་ཚུ་ལུ་བལྟ་སྟེ་ཝའི་ཝའི་སྨིན་དྲུག་ལྷའི་འདྲེ་ཨ་ཡར་ལས་འོང་དོ། སྨིན་དྲུག་ལྷའི་འདྲེ་ཨ་མར་ལས་འོང་དོ་ཟེར་བྱ་སྐད་རྐྱབ་ལས་ཁོ་རའི་གཉེན་ཉེཝ་ཚུ་གིས་ཁོ་སྨིན་དྲུག་ལྷའི་འདྲེ་དང་ཕྱད་དེ་རྣམ་ཤེས་བཏོན་བཏོནམ་འོང་ནི་མས་ཟེར་མནོ་སྟེ་ཚ་གྱང་ལངས་ཏེ་མོ་བཏབ་བལྟཝ་ད་ཨཔ་བསོད་པའི་འདི་ལམ་ཁ་ལུ་འདྲེ་གདུག་དྲགས་ཅིག་གིས་སྲོག་བཅད་ད་ནུག་ཟེར་ཐོན་ནུག། ཁོ་གི་གཉེན་ཚན་ཚུ་གིས་དེ་གི་དོན་ལུ་རིམ་གྲོ་ཚུ་ག་དེ་དྲག་དྲག་དང་ག་དེ་མགྱོགས་མགྱོགས་ཅིག་འབད་གེ་ཟེར་མནོ་རུང་བླམ་ཆོསཔ་ལེགས་ཤོམ་ཅིག་ཐོབ་མ་ཚུགས་ས་གིན་ཆོསཔ་ཚུ་ཡང་དུས་ཚོད་ཁར་ཀྲིག་ཀྲི་སྦེ་བྱིན་མ་ཚུགས་པར་བྱ་བྱེད་ཐབས་སྡུག་སྡུག་ཅིག་གི་བར་ན་ར་ཨཔ་བསོད་པའི་འདི་ཚེ་ལས་འདས་སོ་ནུག། ལའིཀ་ཅིག་ཤེར་ཅིག་ཏེ་ནཱ་གི་བི་ཌིའོ་འདི་ལུ་དགའ་བ་ཅིན་སབ་སི་ཀརའིབ་ཅིག་མཛད་དེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ།